ལགས་སོ། ད་དོན་ཚན་བཞི་པ་ནང་ལུ་བྱོན་གེ་ལགས། ད་བཞི་པ་ནང་ལུ་ཚོགས་ཆུང་གི་ཧོངས་ལས་ད་རུང་འདི་གུ་ལུ་ད་ང་བཅས་ཚོགས་ཁང་གསུང་གྲོས་གནང་བའི་སྐབས་ད་ཚོགས་ཆུང་གིས་ར་འཁྱིད་དགོ་ནི་མས་ལགས། ང་བཅས་ར་དོན་ཚན་བཞི་པ་ནང་འབད་བ་ཅིན་ཏེ་མ་པ་ཨ་ནི་འདི་ད་མ་གསུང་གྲོས་མ་ཉི་ཚིག་གུ་གསུང་གྲོས་གནངམ་ད་ལུ་མ་པ་ཧིང་སངས་ས་འགྱོ་འོང་ཟེར་ཞུ་ནི་ལགས། ཏེ་ད་ལྟོ་ནཱ་ཡོད་མི་འདི་ང་བཅས་ཀྱི་ཏེ་རྫོང་ཁ་དང་ཏེ་ཨིང་སྐད་ནང་ལུ་ཉི་ཚིག་ཏེ་ང་བཅས་ཀྱིས་ཨ་ཙི་ཙི་ཏེ་བསྒྱུར་བཅོས་འབད་དེ་འབད་གེ་སྦེ་ཏེ་ཨ་ནི་ཉི་ཚིག་འདི་ང་བཅས་ཀྱི་ཌེ་ཕི་ནེ་ཤཱན་འདི་ཏེ་ང་བཅས་ཀྱི་ད་པབ་ལིཀ་ཨ་ནི་Public Benefit Organization, Mutual Benefit Organization ཟེར་ང་བཅས་མི་སྡེ་ལས་ཚོགས་ཏེ་དབྱེ་ཁག་གཉིས་སྦེ་འདུག་ཟེར་ཞུ་ནི། དབྱེ་ཁག་གཉིས་ཀྱི་ད་ང་བཅས་ཀྱི་རྫོང་ཁག་གི་ནང་ལུ་བལྟཝ་ད་ལུ་ཨ་ཙི་ཙི་ཏེ་ང་བཅས་ཀྱིས་གོ་བ་ལེནམ་ད་ལུ་གོ་བ་མ་འདྲཝ་ཅིག་ལེནམ་མས་ཟེར་ང་བཅས་ཀྱི་ཉི་ཚིག་འདི་ཏན་ཏན་སྦེ་ང་བཅས་ཚོགས་ཆུང་གི་ཁ་ཐུག་ལས་ཏེ་འཐེན་མ་ཚུགས་ཟེར་ཞུ་ནི། ཏེ་འཐེན་མ་ཚུགས་པའི་གི་རྗེས་སུ་ཏེ་ང་བཅས་རྫོང་ཁག་གོང་འཕེལ་ལྷན་ཚོགས་ལུ་ང་བཅས་ཀྱིས་ཞུ་ཡི་ཟེར་ཞུ་ནི་ལགས། ཏེ་Public Benefit Organization དང་Mutual Benefit Organization གི་ཏེ་ཉི་ཚིག་འདི་ཌེ་ཕི་ནེ་ཤཱན་འདི་ག་དེ་སྦེ་འོང་དགོཔ་ཨིན་ན་ཏེ་ཨ་ནི་ཞུཝ་ད་ལུ་ཏེ་ཁོང་ར་ཁ་ཐུག་ལས་ང་བཅས་ལུ་ཡིག་ཐོག་གི་ཐོག་ལས་ར་ཏེ་ང་བཅས་ལུ་གནང་ཡི་ཟེར་ཞུ་ནི། ཏེ་Public Benefit Organization འབད་བ་ཅིན་སྤྱི་ཕན་ལས་ཚོགས་ཟེར། དེ་ལས་Mutual Benefit Organization ལུ་འབད་བ་ཅིན་ཐུན་མོང་ཁེ་ཕན་ལས་ཚོགས་ཟེར། ཏེ་ཨ་ནི་ང་བཅས་ཀྱི་བསྒྱུར་བཅོས་འདི་ཏེ་སྔོན་མ་རྫོང་ཁ་ནང་ཨིན་པ་ཅིན་ཨ་ཙི་ཙི་སོ་སོ་སྦེ་འདུག། ཧ་གོ་ད་ཡང་ཧིང་སངས་ས་སྦེ་མི་འགྱོ་བས་ཟེར་ང་བཅས་རྫོང་ཁག་ལྷན་ཚོགས་རྫོང་ཁག་གོང་འཕེལ་ལྷན་ཚོགས་ལུ་ང་བཅས་ཞུ་སྟེ་གི་སྦེ་ཏེ་ང་བཅས་ཁོང་གིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཉི་ཚིག་འདི་མ་ང་བཅས་ཀྱི་དཔྱད་ཡིག་གི་མཇུག་ལུ་སྦེ་ང་བཅས་ཀྱིས་ཕུལ་ཏེ་ཡོད། ཏེ་ད་ནངས་པ་འབད་རུང་ལྟ་མ་འབད་རུང་ང་བཅས་གསུང་གྲོས་གནང་ཚརཝ་ད་ལུ་ཉི་ཚིག་འདི་བཏུབ་པས་ག་མི་བཏུབ་པས་ག་ཏེ་འདི་སྒང་གཟིགས་རུང་བཏུབ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། མ་པ་ཉི་ཚིག་གི་འདི་གི་འགྲེལ་བཤད་འདི་མར་མཇུག་ལུ་བཀོད་དེ་གི་སྦེ་འདུག། ཏེ་དཔྱད་ཡིག་འདི་ནཱ་ལས་མར་ལྷག་པའི་སྒང་ལས་ར་དཔྱད་ཡིག་སྒང་ལས་ར་ནི་མཐོང་ཚུགས་པས། དོན་དག་ཧ་གོ་ཚུགས་པས་བཟོ་བའི་གི་ནེམ་ཅིག་དམིགས་གཏད་འདི་ལུ་བཀོད་དེ་ཨིན་པས། ཏེ་འདི་མ་ཚད་འདི་ལེགས་བཅོས་ཅིག་ཡང་འབད་ནི་ཟེར་ཞུ་ནི་སྦེ་ཨིན། ད་དོན་ཚན་